ཡ་སྐུ་གཟུགས་བཟང་པོ་ལགས། ད་འབྲུག་གི་སྡེ་སྲིད་ཁྲི་རབས་རིམ་བྱོན་གྱི་མཛད་པ་རྟོགས་བརྗོད་གསན་ཏེ་བཞུགས་མི་ག་ར་ལུ་ལགས། ད་ད་རིས་ནཱ་ལས་མར་ལུ་འབྲུག་གི་སྡེ་སྲིད་ཁྲི་རབས་44པ་སྦེ་བྱོན་མི་ས་སྐྱོང་མི་དབང་སྡེ་སྲིད་ཁྲི་ཟུར་རྡོ་རྗེ་སློབ་དཔོན་བགྲེས་པ་བ་ཅུ་དམ་ཆོས་ལྷུན་གྲུབ་ཟེར་ཞུ་མི་འདི་གི་མཛད་པ་ཞུ་གེ་ལགས། ད་ཁོ་སྡེ་སྲིད་ཀྱི་ཁྲི་ཐོག་ལུ་ལན་ཐེངས་གཉིས་བྱོན་ནུག་ལགས། ད་སྡེ་སྲིད་ཀྱི་ཁྲི་ཐོག་ལན་ཐེངས་གཉིས་དེ་ཏེ་ད་སྡེ་སྲིད་མ་མཛདཔ་གི་གོང་གི་མཛད་པ་འདི་སྡེ་སྲིད་ཁྲི་རབས་42པ་སྦེ་ཚར་གཅིག་བྱོན་ནུག། ད་ལྟོ་བཞི་པ་གི་ལོ་རྒྱུས་ཞུ་དོ་ལགས། ཏེ་གཉིས་ལས་གསུམ་ཟེར་ཏེ་སྡེ་སྲིད་མི་ངོམ་གཅིག་ས་སྟོང་བཞག་པ་ཤོང་། དེ་ལས་ཏེ་དོ་རུང་ལོག་བྱོན་བྱོན་མི་ལོ་རྒྱུས་འབད་ནི་འདི་གིས་ཧེ་མ་སྡེ་སྲིད་ཁྲི་རབས་42པ་སྦེ་བྱོན་མི་འདི་ར་ཨིན་ལགས། རྡོ་རྗེ་སློབ་དཔོན་བགྲེས་པ་བ་ཅུ་ཟེར་མི་འདི་ཁོ་ཧེ་མ་སྡེ་སྲིད་ཁྲི་རབས་42པ་སྦེ་1852གནམ་ལོ་ཆུ་བྱི་ཟླཝ་12པའི་གི་ཚེས་7ལུ་སྡེ་སྲིད་ཁྲི་རབས་དང་པ་སྦེ་ཏེ་ཁོ་མི་ངོམ་གཅིག་གི་ཁྲི་ཐོག་གཉིས་བྱོནམ་ད་ཁྲི་རབས་དང་པ་འདི་ཨ་ནཱ་ལུ་བྱོན་ནུག་ལགས། ད་ཨ་ནི་ཁར་ལུ་ཁྲི་མངའ་གསོལ་ཞུ་སྟེ་སྦེ་སྡེ་སྲིད་ཀྱི་ཁྲི་ལུ་བཞུགས་པའི་གི་སྐབས་དེ་ལུ་ཐིམ་ཕུག་རྫོང་དཔོན་ཨུ་མ་བདེ་བ་དང་དབང་འདུས་ཕོ་བྲང་གི་རྫོང་དཔོན་ཀུན་དགའ་དཔལ་ལྡན་གཉིས་ཀྱིས་ཏེ་སྡེ་པའི་གི་ཁྲི་ལུ་ཁོང་མཛད་ནི་གི་ག་ཐོབ་གུ་ཐོབ་རྐྱབ་སྟེ་སྦེ་ནང་འཁྲུག་གི་ཏེ་ཐུགས་ཏེ་སུན་ཏེ་སྦེ་ཐུགས་སྐྱིད་ཏོང་ཏོ་མེད་པར་སྦེ་ཏེ་1854གནམ་ལོ་ཤིང་རྟ་གི་ལོ་ལུ་ཏེ་ཁོ་སྡེ་པའི་གི་ཁྲི་ལས་དགོངས་ཞུ་མཛད་དེ་སྦེ་བཞུགས་ཅི་ཟེར་ཁ་ཙ་ཁ་ཉིནམ་ཡང་སྡེ་སྲིད་ཁྲི་རབས་42པའི་གི་སྐབས་ལུ་ཞུ་ཡི་སྨོ་ཤིག་ལགས། ཏེ་ད་ལྟོ་ཡང་དེ་སྦེ་ར་ཞུ་དོ་ལགས། ཏེ་སྡེ་སྲིད་ཀྱི་ཁྲི་ལུ་ཏེ་བྱོན་མི་གི་མཛད་པ་དེ་ག་དེ་སྦེ་བསྐྱངས་གནང་ནུག་ཟེར་བ་ཅིན་1854ལུ་དབང་འདུས་ཕོ་བྲང་གི་རྫོང་དཔོན་དང་ཐིམ་ཕུག་རྫོང་དཔོན་གྱི་ནང་འཁྲུག་གི་བར་ན་ལུ་ཏེ་དེ་སྒང་བླམ་དང་དགེ་འདུན་པ་དམངས་ཀྱིས་སྦེ་རྒྱལ་ཚབ་ཏེ་བླམ་ཁྲི་པ་མཛད་དེ་སྦེ་བཞུགས་མི་དེ་སྒང་སེའུ་ལ་གི་བྱམས་མགོན་སྐུ་ཕྲེང་གསུམ་པ་འཇམ་དབྱངས་བསྟན་འཛིན་ཟེར་བདུད་འཇོམས་རྒྱལ་མཚན་ཟེར་ཞུ་མི་འདི་སྡེ་སྲིད་ཁྲི་རབས་43པ་སྦེ་ཏེ་མངའ་གསོལ་ཞུཝ་ད་ལུ་དེ་སྒང་དབང་འདུས་ཕོ་བྲང་གི་རྫོང་དཔོན་གྱིས་ཉན་མ་བཏུབ་པར་སྦེ་ཏེ་ཁོ་སྡེ་སྲིད་ཀྱི་ཁྲི་ལུ་ཁོ་བཀལ་ནི་མེད་ཟེར། ཏེ་ཨ་ནི་སྦེ་ཉན་མ་བཏུབ་རུང་དེ་སྒང་ཐིམ་ཕུག་རྫོང་དཔོན་ལུ་ཏེ་ཐིམ་ཕུག་རྫོང་དཔོན་ལུ་མ་བཏུབ་པར་སྦེ་འབད་ཞིན་ན་ཏེ་ཁོང་རྫོང་དཔོན་དང་རྫོང་དཔོན་གྱི་བར་ན་ཨིན་པས་ལགས། དབང་འདུས་ཕོ་བྲང་གི་རྫོང་དཔོན་དང་ཐིམ་ཕུག་རྫོང་དཔོན་གྱི་བར་ན་ལུ་ནང་འཁྲུག་ཏེ་བྱིའུ་སྦོམ་སྦེ་ལངས་ས་ལུ་ལངས་ཏེ་སྦེ་སྡོད་པའི་གི་དུས་ཚོད་དེ་ནང་ལུ་ཏེ་དེ་སྦེ་བྱིའུ་འཐབ་སྟེ་སྦེ་སྡོདཔ་མ་ཚད་དེ་སྒང་ཀྲོང་གསར་གྱི་དཔོན་སློབ་ཡང་ཏེ་ཐིམ་ཕུག་རྫོང་གི་ཏེ་ཐིམ་ཕུག་རྫོང་དཔོན་གྱི་དམག་རྒྱབ་ལུ་ཏེ་ཞུ་ནི་འདི་གིས་ཀྲོང་གསར་དཔོན་སློབ་འདི་ཏེ་ཆོས་རྩེ་དཔོན་སློབ་འཇིགས་མེད་རྣམ་རྒྱལ་འདི་ཨིན་མས་ལགས། ཏེ་དེ་སྒང་ཁོ་གིས་ཏེ་ཐབས་ཤེས་བཏོན་ཏེ་སྦེ་སྡེ་སྲིད་ཁྲི་ཟུར་པ་བ་ཅུ་ཟེར་ཞུ་མི་དམ་ཆོས་ལྷུན་གྲུབ་ཟེར་ཞུ་མི་འདི་ཏེ་ལོག་བྱམས་མགོན་སྤྲུལ་སྐུ་དང་གཅིག་ཁར་སྦེ་ཏེ་སྡེ་སྲིད་ཟུང་འབྲེལ་སྦེ་ཏེ་བསྐོ་བཞག་སྟེ་དེ་སྦེ་ཏེ་བསྐོས་ཏེ་སྦེ་དེ་སྦེ་མཛད་དེ་སྦེ་ཏེ་སྡེ་སྒྲིག་ཅིག་དེ་སྦེ་བཟོ་གནང་ཡི་ཟེར་མས། དེ་སྒང་ཀྲོང་གསར་གྱི་དཔོན་སློབ་ཏེ་ཆོས་རྩེ་དཔོན་སློབ་འཇིགས་མེད་རྣམ་རྒྱལ་གྱིས་ལགས། ཁོ་ཐབས་ཤེས་གནས་སྐབས་གནམ་མེད་ས་མེད་མཁས་ནི་འདི་གིས། དེ་ལས་སྡེ་སྲིད་ཀྱི་ཁྲི་ཐོག་གི་མཛད་ཤུལ་འདི་ཏེ་དེ་སྒང་རྡོ་རྗེ་སློབ་དཔོན་བགྲེས་པ་བ་ཅུ་དམ་ཆོས་ལྷུན་གྲུབ་མཆོག་གིས་སྡེ་སྲིད་ཏེ་བྱམས་མགོན་སྤྲུལ་སྐུ་འཇམ་དབྱངས་བསྟན་འཛིན་དང་གཅིག་ཁར་ལུ་ཏེ་ཟུང་འབྲེལ་སྦེ་ཏེ་ཁྲི་ཐོག་ལུ་དེ་སྦེ་བསྐྱངས་གནང་མི་གི་སྐབས་དེ་ལུ་ཏེ་སྐབས་ཅིག་ཏེ་ཁོང་རྫོང་དཔོན་གཉིས་ཀྱི་བར་ན་ལུ་ཐིམ་ཕུག་རྫོང་དཔོན་དང་ཐིམ་ཕུག་རྫོང་དཔོན་གྱི་བར་ན་ལུ་ནང་འཁྲུག་ཏེ་འཇམ་སུ་ཅིག་དེ་སྦེ་ཏེ་མར་ཞི་ཡི་ཟེར། ཨིན་རུང་སྡེ་སྲིད་རྣམ་གཉིས་ཀྱིས་ཟེར་ཏེ་ཁོང་སྡེ་སྲིད་རྣམ་གཉིས་ཟེར་ག་ལས་ཏེ་ཁོང་བྱམས་མགོན་སྤྲུལ་སྐུ་འདི་སྡེ་པའི་ཁྲི་ལུ་བཀལ་ལོག་ཕབ་བཏང་འདི་གིས་ཏེ་ལོག་འདི་ར་རྡོ་རྗེ་སློབ་དཔོན་བགྲེས་པ་བ་ཅུ་དམ་ཆོས་ལྷུན་གྲུབ་ཁོ་ར་བྱོན་ནི་འདི་གིས་ཏེ་སྡེ་སྲིད་རྣམ་གཉིས་ཀྱིས་ཏེ་དུས་རྟག་བུ་རྒྱུན་དུ་གི་ཆོས་ཕྱོགས་ཀྱི་ཏེ་ཕྱག་ལཱ་མཛད་སྒོ་གི་རིམ་པ་འདི་ཚུ་ཏེ་དེ་སྦེ་སྐྱོང་སྟེ་སྦེ་བཞུགས་གནང་ཡི་ཟེར་ཨིན་མས་ལགས། དེ་ལས་སྡེ་སྲིད་ཀྱི་ཁྲི་ཐོག་གི་མཛད་པ་མཐའ་མ་འདི་ག་དེ་སྦེ་བསྐྱངས་ཡི་ཟེར་བ་ཅིན་སྡེ་སྲིད་ཁྲི་ཐོག་ལན་ཐེངས་གཉིས་བྱོནམ་ད་44པ་སྦེ་བྱོནམ་ད་སྡེ་སྲིད་ཏེ་རྡོ་རྗེ་སློབ་དཔོན་བགྲེས་པ་བ་ཅུ་དམ་ཆོས་ལྷུན་གྲུབ་ཀྱིས་གནམ་ལོ་འབད་བ་ཅིན་གནམ་ལོ་ཤིང་ཡོས་ཀྱི་ལོ་ལུ་སྤྱི་ལོ་འབད་བ་ཅིན་1855ལུ་བྱམས་མགོན་སྤྲུལ་སྐུ་འཇམ་དབྱངས་བསྟན་འཛིན་ཏེ་སྤུ་ན་ཁ་ལུ་སྡེ་པའི་གི་ཁྲི་ཐོག་ལུ་དགོངས་པ་རྫོགས་སོང་ནི་འདི་གིས་ཁ་ཙ་ཞུ་ཡི་སྨོ། ཁོ་དགུང་ལོ་25སྦེ་དགོངས་པ་རྫོགས་སོ་ཡི་ཟེར་སྡེ་པའི་ཁྲི་ལུ་ཏེ་བཀོད་དེ་སྦེ་འབད་ས་ཅི་རུང་ཟེར། ཨ་ནི་ཁར་ལུ་སྡེ་སྲིད་དམ་ཆོས་ལྷུན་གྲུབ་ཀྱིས་ཐིམ་ཕུག་ལུ་བཞུགས་ཡོད་མི་འདི་ཏེ་ད་ཐིམ་ཕུག་ལུ་བྱོན་ཏེ་བཞུགས་ཡོད་དོ་མས་ལགས། ཏེ་དོན་དག་གཙོ་བོ་འདི་སྡེ་སྲིད་ཀྱི་ཕྲིན་ལས་ཏེ་དགོངསམ་རྩ་འགྲོལ་ལུ་སྦེ་བཏང་སྟེ་སྦེ་ཏེ་ཁོ་རའི་གི་གདན་ས་སྤ་རོ་ཀི་ལ་དགོན་པ་ཁོ་ར་ཡང་སྤ་རོ་ཀི་ལ་དགོན་པ་ལུ་ཁོ་ར་གི་གདན་ས་བཏབ་སྟེ་སྦེ་བྱོན་བཞུགས་བཞུགསཔ་མས་ལགས། ད་ཨ་ནཱ་བྱོན་ཏེ་སྦེ་བཞུགས་ནུག་ཟེར་ཨིན་པས། མཛད་སའི་གི་ཁྲི་ལས་སྦེ་ཏེ་ཁོ་ར་གིས་དགོངསམ་ཞུ་སྟེ་སྦེ་ཏེ་ཨ་སྤ་རོ་ཀི་ལ་དགོན་པ་བྱོན་བཞུགས་ཅི་ཟེར་ཨིན་མས་ལགས། ད་ཨ་ནི་འབདཝ་ད་འབྲུག་གི་སྡེ་སྲིད་ཁྲི་རབས་44པ་རྡོ་རྗེ་སློབ་དཔོན་བགྲེས་པ་བ་ཅུ་ཟེར་ཞུཝ་མས། དམ་ཆོས་ལྷུན་གྲུབ་ཟེར་ཞུཝ་མས། ཁོ་སྡེ་སྲིད་ཀྱི་ཁྲི་ཐོག་ལུ་ལན་ཐེངས་གཉིས་ཨ་ནི་སྦེ་བྱོན་མི་གི་ཤུལ་མ་འདི་གིས་ཏེ་མཛད་པ་མཛད་ཤུལ་རྟོགས་བརྗོད་འདི་ཨ་ནེམ་ཅིག་ཨིན་པས་ཟེར་ཞུ་ནི། ད་ཨ་ནི་དོགས་པ་འདི་སྡེ་སྲིད་ཁྲི་ཟུར་དམ་ཆོས་ལྷུན་གྲུབ་ཀྱིས་སྡེ་སྲིད་ཁྲི་རབས་ལན་ཐེངས་གཉིས་སྦེ་བྱོནམ་ད་ལུ་ཁྲི་རབས་44པ་སྦེ་མཛད་པའི་གི་དུས་ཚོད་འདི་བྱམས་མགོན་སྤྲུལ་སྐུ་འཇམ་དབྱངས་བསྟན་འཛིན་དང་འདྲ་འདྲ་སྦེ་རྩིས་ཏེ་སྦེ་སྤྱི་ལོ་1854ལོ་ 55ལོ་ཟེར་ཏེ་ཨ་ནི་ཚུན་གྱི་ཏེ་ལོ་འཁོར་གཅིག་བཞུགས་ཏེ་ཡོད་ནི་འདི་གིས་ཏེ་ལོ་ཚིགས་འདི་བྱམས་མགོན་སྤྲུལ་སྐུ་གི་ཏེ་ཁྲི་ཐོག་ལུ་བྱོན་མི་དང་ཅོག་ར་གཅིག་སྦེ་ཏེ་1854དང་55གི་བར་ན་ལུ་ལོ་གཅིག་དེ་ཅིག་གི་རྩིས་སྡེ་སྲིད་ཁྲི་རབས་ལན་ཐེངས་གཉིས་པ་སྦེ་བྱོན་པའི་སྐབས་འདི་ལུ་ཏེ་ཨ་ནི་སྦེ་བྱོན་ཏེ་སྦེ་མཛད་དེ་བཞུགས་ནུག་ཟེར་ཞུ་ནི། ལགས་སོ་ལགས།